ནི་སངས་རྒྱས་ཆོས་གླིང་ཟེར་ཏེ་ཨ་ནི་ཡོད་ས་གི་དེ་ནང་ལུ་ས་ཆ་འདི་འདུག་ལགས་ལེ་ཤ། དེ་འབདཝ་ད་ལུ་ཏེ་ད་ཨ་ནི་འདི་ཚུ་རྐྱབ་ནི་གི་ལོ་རྒྱུས་ང་བཅས་ཀྱིས་མ་གོ་ལགས། ཏེ་ལྷ་ཁང་འདི་ཚུ་ཡང་འཕགས་པ་ཤིང་ཀུན་གྱིས་འདི་སྦེ་ཏེ་ག་ཅི་གུ་ཅི་གནང་དགོཔ་ད་ལུ་ཏེ་ཡར་སྦེ་གནང་སྦེ་ཨ་ནི་སྦེ་ཨིན་པས་ལགས། ཏེ་ཚུར་བོའུ་ད་མཆོད་རྟེན་ནང་ལུ་ཡང་སྐུ་ཞབས་ཚེས་བཅུ་གི་འབྲེལ་བ་འདུག། ཁོ་གིས་ཏེ་ཚུར་ལུ་ཡང་ཏེ་ཁོ་གི་མེམ་བར་ཅིག་སྐུ་ཚབ་ཅིག་བཞག་སྟེ་གི་སྦེ་ཏེ་མར་བོའུ་ད་མཆོད་རྟེན་གྱི་ཚོགས་པ་ནང་ལུ་ཡང་འཛིན་སྐྱོང་ཁོ་གིས་འཐབ་དགོ་པས་ལགས། ད་ཨ་ནི་སྦེ་འབད་སྦེ་ད་ཨ་ནི་གི་སྐབས་ལུ་ཏེ་ཁོ་ར་གནམ་མེད་ས་མེད་ཀྱི་ཏེ་ད་ཕྱག་ལཱ་གིས་མ་ཁོམ་པར་དེ་ལས་ཏེ་གྲྭ་ཚང་ལོགས་སུ་སྦེ་ག་ནི་བཅར་མ་ཚུགས་པས་ཟེར་མས་པ། ཏེ་ཨིན་རུང་ཏེ་ལོག་ཤུལ་ཤུལ་ཏེ་ད་རྒྱལ་པོའི་གི་དབང་ཆ་འདི་ཚུ་ཡང་ཆ་མཉམ་མར་མི་སེར་ལུ་སྤྲོད། ཏེ་ཨ་ནི་སྦེ་འབད་འབད་ཞིནམ་ལས་ཏེ་སྐུ་ཞབས་ཚེས་བཅུ་སྦེ་ཏེ་ཕྱག་ལཱ་ཧེ་མ་བཟུམ་ཅིག་མེད། ཏེ་ཨ་ནི་འབད་ཞིནམ་ལས་དེ་ལས་ཏེ་རྒྱལ་པོ་གི་དབང་ཐང་ཉི་མའི་དཀྱིལ་འཁོར་ཆུ་ལྷའི་མདུན་དུ་གཤེགས་ཅེས་ཟེར་མི་འདི་དཔེར་ན་ཉིམ་འདི་ལྷའི་རྒྱབ་ལས་མར་འཛུལ་དོ་བཟུམ་སྦེ་ཏེ་ནེ་པཱལ་རྒྱལ་པོའི་གི་དབང་ཐང་འདི་ཏེ་ཨ་ནི་སྦེ་ཏེ་རྫོགས་སོ་བ་སྨོ་ལགས། ཁོ་རའི་གི་ད་དབང་ཚད་འདི་ཚུ། ད་ཨ་ནི་འབད་ཞིནམ་ལས་ཏེ་བལ་ཡུལ་སངས་རྒྱས་ཆོས་གླིང་ཟེར་མི་གི་གཙུག་ལག་ཁང་ད་རེས་ནངས་པ་གྲྭ་ཚང་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ར་ནཱ་འབྲུག་ལུ་སྦེ་ཏེ་འབྲུག་པའི་གི་ནཱ་སྤུངས་ཐིམ་གྲྭ་ཚང་ལྟེ་བ་ལུ་ག་ཨིནམ་སྦེ་ཏེ་འབད་དགོ་ཟེར་ཕར་གྱི་ཏེ་ཧེ་མ་ལས་ར་རོགས་ཏེ་འཆར་གཞི་འདི་ཡོད་དོ་མས་པ། ཧེ་མ་ལས་ར་ཏེ་ད་སྐུ་ཞབས་རིན་པོ་ཆེ་བོ་གནམ་མེད་ས་མེད་ཀྱི་ཏེ་ཕྱི་ཐག་གཟིགས་ཚུགས་མི་གི་མས་པ། ཨ་ནི་འབད་ནི་འདི་ཧེ་མ་ལས་ར་ཏེ་རོགས་ཕར་ཡུ་མོ་ལས་ཚུར་གྱི་ཡར་ཡུ་མོ་གི་གྲྭ་ཚང་ནང་ཡོད་མི་གི་འདི་ཚུ་ཏེ་ཨ་ལུ་རིག་པ་ཡོད་མི་འདི་ཚུ་ནཱ་བཏང་། ཏེ་ད་རེས་ནངས་པ་ཕར་མཁན་པོ་དང་དབུ་མཛད་དང་ཕྱག་ལཱ་གནང་མི་ཆ་མཉམ་ཧེ་མ་ནཱ་རྟ་མགོ་ལུ་བཏང་། ཏེ་ཨ་ནི་སྦེ་འབད་མི་ཚུ་ཨིན་ལགས། ད་ཁོང་གིས་འཛིན་སྐྱོང་གནང་སྟེ་ཡོད། ཏེ་ཕར་གྱི་ནང་འཁོད་ནང་གི་སྒྲིག་ལམ་ཆོས་གསུམ་བཟའ་བཅའ་འགྲོ་གསུམ་ཆོ་ག་གི་གར་ཐིག་དབྱངས་གསུམ་ག་ཅི་གི་རིམ་པ་འབད་དེ་འབད་ས་ཅིག་རུང་ཆ་མཉམ་ང་བཅས་ར་ནཱ་དཔལ་ལྡན་འབྲུག་པའི་ལུགས་སྤུངས་ཐིམ་གྲྭ་ཚང་ལྟེ་བ་ལས་བཀབ་སྟེ་གི་སྦེ་ཏེ་ཨ་ནི་སྦེ་འབད་དགོ་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་ཟླཝ་བརྒྱད་པའི་ནང་དགུ་པའི་ནང་ཅིག་ཁར་ཏེ་ཕར་སངས་རྒྱས་ཆོས་གླིང་གི་ཚེས་བཅུ་འདི་ཨ་ནི་སྐབས་ཨིན། དེའི་སྐབས་སྦེ་ཏེ་ནཱ་ལས་ཕར་ཏེ་ད་ད་རེས་ནངས་པ་ག་དེ་སྦེ་ཡོད་ག་ང་བཅས་མི་ཤེས་པས། གཞན་ནཱ་བུ་སྡེ་ནང་ལས་ཏེ་རོགས་སྐུ་ཆབ་སྦེ་འཆམ་རྐྱབ་མི་དང་གསུང་ཆོས་གནང་མི་དང་ག་ཡང་ནཱ་ལས་ཕར་བྱོན། ཏེ་ཕར་གྱི་ཚེས་བཅུ་ཉིནམ་གསུམ་འདི་ཨ་ནི་སྦེ་འབད། ད་ཨ་ནི་ཚེས་བཅུ་འདི་གྲོལ་ཅི་རུང་ནཱ་ལས་ཕར་བྱོན་མི་ཚུ་ཆ་མཉམ་ཕར་ཏེ་གནས་སྐོར་འདི་ཚུ་ཁོང་གིས་མར་ལུམ་བི་ནི་ལས་འགོ་བཙུགས་ཏེ་གི་སྦེ་ལུམ་བི་ནི་ཟེར་མི་འདི་ཡར་ཀཱཐ་མན་ཌུ་ལས་ནུབ་ཅིག་བཱས་ནང་འགྱོ་དགོ་མར་ད་ཏེ་རྒྱ་གར་གྱི་ས་མཚམས་ཕར་བི་ཧར་ད་ཏེ་ཨ་ནི་སྦེ་འགྱོ་དགོ་ལགས། ཏེ་ད་ཨ་ནི་སྦེ་ཏེ་གནས་སྐོར་འདི་ཚུ་བསྐྱལ། ཏེ་ད་ཨ་ནི་སྦེ་ཏེ་ཞབས་ཕྱི་ཞུ་སྟེ་ད་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཏེ་ད་ལོག་ཤུལ་ཤུལ་ལས་ཏེ་སངས་རྒྱས་ཆོས་གླིང་གི་གཙུག་ལག་ཁང་འདི་ཚུ་ཡང་རྟེན་དང་བརྟེན་པ་བཅས་པ་ནང་དགེ་འདུན་གྱི་སྡེ་འདི་ཚུ་ཡང་ཏེ་གསར་དུ་བཙུགས་པ་མཛད་པའི་གི་བཀའ་དྲིན་ལས་ཏེ་ད་ལྟོ་བལ་ཡུལ་ལུ་ཏེ་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་པའི་གི་ཆོས་སྡེ་ཏེ་འབྲུག་པ་བཀའ་བརྒྱུད་ནང་ལུ་ཡང་ཏེ་ད་ཁག་གཉིས་སྦེ་ཏེ་ད་ང་བཅས་ར་ཡར་བོད་ཀྱི་གཞུང་འབྲུག་གསང་སྔགས་ཆོས་གླིང་ལས་མར་བརྒྱུད་པའི་གི་ཏེ་རུ་འབྲུག་ཆེན་གྱི་ཏེ་བརྒྱུད་པ་ཅིག་དང་ང་བཅས་ར་ནཱ་ལྷོ་འབྲུག་ལས་ཕར་ཏེ་གདན་ས་བརྒྱུད་པ་གི་ཏེ་ད་ངག་དབང་རྣམ་རྒྱལ་གྱི་ཏེ་ཆོས་བརྒྱུད་པའི་གཉིས་འབདཝ་ད་ལུ་ཏེ་གཞན་ཏེ་རུ་ད་ལྟོ་ངག་དབང་རྣམ་རྒྱལ་གྱི་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་གདན་ས་བརྒྱུད་པའི་གི་ལུགས་འདི་ཏེ་ད་ལྟོ་བལ་ཡུལ་ལུ་རང་རྐང་ཚུགས་པ་སྦེ་ཏེ་ཡོད་མི་འདི་ག་གི་བཀའ་དྲིན་སྨོ། ཏེ་སྐུ་ཞབས་ཚེས་བཅུ་རིན་པོ་ཆེ་ཁོ་ར་སྐུ་ཉག་གཅིག་གི་སྐུ་དང་གྲིབ་མ་ཨིན་ཟེར་མས་པ་ལགས། དེ་ཚུ་ཡང་ང་བཅས་ཀྱིས་ཧ་གོ་དགོ་ལགས། ཏེ་ནཱ་རང་རྐྱངམ་གཅིག་གིས་རང་གི་ཁྱིམ་འདི་རྐྱངམ་གཅིག་མགུ་བཀལ་ཏེ་རུས་སྦལ་བཟུམ་སྦེ་སྡོད་དོ་བ་མི་བཏུབ་པས། ཏེ་ཕྱི་ཁ་ལས་ཕར་ཨ་ཙི་རེ་བལྟ་དགོ་པས་ལགས། དེ་ནི་ཁོ་ཡི་སྣང་ཚུལ་གྱི་ཞག་ཏུ་བརྗོད་པ་ལས་ཁོང་གི་ལོ་རྒྱུས་མཐའ་དག་ཤེས་པར་ནུས་པ་མེད། ད་ནི་འདི་ད་སྤྱིར་བཏང་ཅིག་ད་ད་ལྟོ་སྐྱབས་རྗེ་ཏེ་ད་ག་ཅི་ཁྲི་རབས་70་པ་ཏེ་ཁོ་ར་གིས་ཏེ་ཨ་ནེམ་ཅིག་ཏེ་མཁྱེན་མི་འདི་ཨ་ནེམ་ཅིག་ཨིན་ཟེར་མས། དེ་མ་ཡིན་པ་གི་སྐུ་ཞབས་ཚེས་བཅུ་གིས་ད་ང་བཅས་ར་རྣམ་ཐར་བྲི་དགོ་པ་ཅིན་ཁོ་གི་སྐུ་ཚེ་གཅིག་ཏེ་ད་བསྟན་པ་དང་སེམས་ཅན་གྱི་འགྲོ་དོན་ཕྱག་ལཱ་འདི་ཚུ་མཛད། ཏེ་སྲིད་དང་ཆོས་གཉིས་ཆ་གི་ཁ་ཐུག་ལས་ཏེ་འགྲན་ཟླ་མེད་པར་མཛད་མཛད་པའི་ཕྱག་ལཱ་མཛད་མཛད་པའི་སྐྱེས་བུ་དམ་པ་ཅིག་ཨིན་པས་ལགས། དེ་འབད་ནི་འདི་གིས་ཏེ་ང་ཆ་མཉམ་འདི་ནང་ལུ་ཏེ་ད་ལྟོ་བརྗོད་མི་ཚར་ཟེར་ལོ་རྒྱུས་མས། དེ་ནས་མཆོད་རྟེན་བྱ་རུང་ཁ་ཤོར་གྱི་ཉེ་འདབས་ཏེ་གཙུག་ལག་ཁང་གི་འགྲམ་ཐང་བཟང་ཡངས་པའི་དཀྱིལ་ན་ཆོས་ཞུ་བ་པོ་རིས་མེད་བསྟན་འཛིན་གྱི་ཡེ་ཤེས་ཉིད། བླ་སྤྲུལ་མཁན་སློབ་དགེ་འདུན་པ་དུ་མའི་ཚོགས་དང་། ད་ཨ་ནི་འབདཝ་ད་ལུ་ད་ཨ་ནི་སྐབས་ལུ་ད་ནཱ་ལས་ཕར་ང་བཅས་ཁྲི་རབས་70་པ་ཏེ་ཕར་ལུ་བྱོན་དགོ་མི་འདི་ར་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་གཏེར་གསར་གྱི་དབང་ལུང་གནང་ནི་ཨིན་མས་ཟེར་བྱོན་བྱོནམ་འབད་དེ་པ། ད་ཨ་ནི་ད་ལྟོ་མར་བོའུ་ད་མཆོད་རྟེན་ལས་ང་ཏེ་ཟེར་ཞུ་བ་སྨོ། ཁ་མར་བལྟ་སྟེ་གི་སྦེ་ཏེ་མར་བ་ཛར་བལྟ་སྟེ་གི་སྦེ་ཀཱཐ་མན་ཌུ་བལྟ་སྟེ་གི་སྦེ་ཏེ་འགྱོཝ་ད་ལུ་དེ་ལས་ཏེ་ཨ་ནི་བདུད་འཇོམས་ཀྱི་ཏེ་དགོན་པ་འདི་ཏེ་ཕར་ཁ་ཡར་མཆོད་རྟེན་ལས་མར་བལྟ་འགྱོ་བ་ཅིན་བ་ཛར་བལྟ་འགྱོ་བ་ཅིན་ལགཔ་གཡོན་གྱི་ཁ་ཐུག་ཨིན། མར་བ་ཛར་ལས་ཡར་ཅ་པེལ་ལས་ཡར་བལྟ་སྟེ་འོང་པ་ཅིན་གཡས་ཁ་ཐུག་ཡོད་པ་ལགས། ད་ཨ་ནཱ་ལུ་དེ་ལས་ཏེ་དེ་ཁར་གཙུག་ལག་ཁང་རྐྱབ་ད་ད་གཙུག་ལག་ཁང་རྐྱབ་ད་འོང་ནི་མས། ཏེ་མཆོད་རྟེན་བྱ་རུང་ཁ་ཤོར་གྱི་ཉེ་འདབས་གཙུག་ལག་ཁང་གི་འགྲམ་ཟེར་མས་པ། ཐང་བཟང་ཡངས་པའི་དཀྱིལ་ན་ཏེ་ད་ཨ་ནི་ཐང་ནང་སྦེ་ཏེ་བཀའ་ཆོས་གནང་གནངམ་ཨིན་པས་ལགས། ཞུ་བ་པོ་ཟེར་ལོ། ཏེ་དེ་ནང་ལུ་བདུད་འཇོམས་སྐྱབས་རྗེ་བདུད་འཇོམས་རིན་པོ་ཆེ་གི་ཞབས་ས་ལས་ཏེ་བཀའ་དབང་ཞུ་མི་རིས་མེད་བསྟན་འཛིན་གྱི་ཡེ་ཤེས་ཉིད། བླ་སྤྲུལ་མཁན་སློབ་དགེ་འདུན་དུ་མའི་གི་ཚོགས་ལེ་ཤ་ཅིག་ཡོད་གསུངས་མས། བླམ་ཆོསཔ་ལགས། དེ་ལས་ཏེ་ང་བཅས་ར་ ཆོས་རིས་མེད་ཟེར་གོ་ལས་ཏེ་ང་བཅས་ར་ས་སྐྱ་བཀའ་བརྒྱུད་རྙིང་མ་དགེ་ལུགས་རིས་སུ་མ་ཆད་པའི་བསྟན་འཛིན་དགེ་བཤེས་གཉེན་བླ་མ་སྤྲུལ་སྐུ་མཁན་པོ་དེ་བཟུམ་སྦེ་དགེ་འདུན་གྱི་ཚོགས། གཞན་ཡང་ཏེ་ང་བཅས་ར་མི་སྐྱ་གི་དབང་དུ་བཏང་བ་ཅིན་འབྲུག་འབྲས་ལྗོངས་བོད་དེ་ལས་ལ་དྭགས་ཁུ་ནུ་ཏེ་འདི་ཚུ་ནང་མ་ཏེ་ད་ཨ་ནི་འདི་ཚུ་ནང་ལུ་འོང་མི་གི་ད་ང་བཅས་ར་སྐྱ་སེར་ཕོ་མོ་སྟོང་ཕྲག་ཏེ་ལེ་ཤ་སྦེ་ཏེ་སྟོང་ཕྲག་མང་པོ་འདུས་པ་རྣམས་ལུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ཀྱི་རྒྱལ་ཚབ་སྐྱབས་རྗེ་བདུད་འཇོམས་འགྲོ་འདུལ་གླིང་པ་ཟེར་ཏེ་ཁོ་ར་འཇིགས་བྲལ་ཡེ་ཤེས་རྡོ་རྗེ་ཟེར་ཞུ་ཡི། འགྲོ་འདུལ་གླིང་པ་ཟེར་ཞུ་ཡི། འགྲོ་འདུལ་གླིང་པའི་ཞབས་ནས་བཀའ་དབང་དངོས་གཞི་གནང་སྐབས་ཟེར་ད་ཨ་ནི་མ་ཏེ་གཏེར་གསར་གྱི་ཏེ་ད་ཁྲག་འཐུང་བདུད་འཇོམས་གླིང་པ་གི་ཏེ་གཏེར་གསར་གྱི་འདི་ཚུ་ཏེ་བཀའ་དབང་འདི་ཚུ་དངོས་གཞི་གནང་མིའི་སྐབས་ལུ་ཏེ་ཨ་ནི་དབང་དོན་ངོ་སྤྲོད་རྫོགས་ཆེན་ཀུན་བྱེད་ཀྱི་ལུང་ཏེ་གསུངས་ཡོད་དོ་མས་བར་ན་ལས། ཨེ་མ་ཧོ། ངོ་མཚར་རྨད་ཀྱི་ཆོས། རྫོགས་པའི་སངས་རྒྱས་ཀུན་གྱི་གསང་། སྐྱེ་བ་མེད་ལས་ཐམས་ཅད་སྐྱེ། འགག་པ་ཉིད་ན་འགག་པ་མེད་ཟེར། ད་དེ་རྫོགས་ཆེན་གྱི་ངོ་སྤྲོད་ཨིན་མས་ལགས། ད་དེ་ཚུ་ང་བཅས་ཀྱིས་ཏེ་ག་ཅི་ཤེས་ཚུགས་ནི་སྨོ་ལགས། ཨེ་མ་ཧོ་ཟེར་མི་ལས་ཏེ་ད་ཨེ་མ་ཧོ་ངོ་མཚར་ཟེར་མི་འདི་དོན་དག་གཅིག་ཨིན་ལགས། ཨེ་མ་ཧོ་ཟེར་མི་འདི་ངོ་མཚར་ཟེར་ད་ཚུ་ད་ཤོརཊ་ཕོརམ་ནང་ད་ག་ཅི་ལོ་མདོར་བསྡུས་སྦེ་བཞག་པ་ཅིན་རྨད་ཀྱི་ཆོས་ཟེར་ངོ་མཚར་རྨད་དུ་བྱུང་བའི་གི་ཆོས་དེ་ལས་གོང་ན་མེད་པ། དེ་དང་འགྲན་ཟླ་གང་ཡང་མེད་པ། ད་ཨ་ནི་མས། ཏེ་དེ་ག་ཅི་སྨོ། རྫོགས་པའི་སངས་རྒྱས་ཀུན་གྱི་གསང་བ། ཐུགས་ཀྱི་གསང་བ། ཏེ་ད་བླ་ན་མེད་པ་འདི་ཏེ་སྐྱེ་བ་མེད་ལས་ཐམས་ཅད་སྐྱེ་ཟེར་མི་འདི་ང་བཅས་ར་ཆོས་ཐམས་ཅད་ཏེ་སྐྱེ་འགག་གནས་གསུམ་ཟེར་བའི་སྐབས་སུ་ལུ་དེ་ཐ་སྙད་ཀྱི་ཏེ་ངོ་ན་ཨིན་མས་སྨོ། དོན་ངོ་མ་ལུ་ཏེ་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཏེ་ད་དབུ་མ་རྩ་བ་ཤེས་རབ་ཀྱི་མཆོད་བརྗོད་ནང་ལུ་གསུངས་དོ་བཟུམ་སྦེ་གང་གིས་རྟེན་ཅིང་འབྲེལ་བར་འབྱུང་། འགག་པ་མེད་པ་སྐྱེ་མེད་པ། ཆད་པ་མེད་པ་རྟག་མེད་པ། འོང་མེད་པ་འགྲོ་མེད་པ། ཐ་དད་དོན་མིན་དོན་གཅིག་མིན། སྤྲོས་པ་ཉེར་ཞི་ཞི་ལྡན་པ་ཟེར་གསུངས་དོ་བཟུམ་སྦེ་ཨིན། སྐྱེ་བ་མེད་ལས་ཐམས་ཅད་སྐྱེ་ཟེར་མི་འདི་ད་ལྟོ་དཔེར་ན་ལུ་ང་བཅས་ཀྱིས་ཏེ་ད་འདུས་བྱས་ཀྱི་ཆོས་ཐམས་ཅད་སྐྱེ་བ་ཟེར་སླབ་ནི་ཡོད་ལགས། ཏེ་ས་ཁ་ལས་འབད་ས་ཅིག་རུང་ད་རེས་ཤིང་སྐྱེ་ཆི་ནུག་ཟེར། ང་བཅས་ར་ལྕངམ་སྐྱེ་ཆི་ནུག་ཟེར། མེ་ཏོག་སྐྱེ་ཆི་ནུག་ཟེར། དེ་ཚུ་སྐྱེ་བ་སྐྱེ་བ་འདི་ཏེ་ད་ནི་ག་ཅི་སྐྱེཝ་སྨོ་ཟེར་བ་ཅིན་ཨ་ནི་སྐྱེ་བ་མེད་ལས་སྐྱེ་བ་ཐམས་ཅད་སྐྱེའོ་ཟེར། ག་ཅི་སྨོ། གང་ལ་སྟོང་ཉིད་རུང་དེ་དངོས་རུང་བ་ཟེར་གསུངས་དོ་བཟུམ་སྦེ་ཏེ་ཆོས་ཐམས་ཅད་སྐྱེ་བ་མེད་པ་འབད་ནི་འདི་གིས་དོན་གྱི་ངོ་ན་སྐྱེ་བ་མེད་ན་མེད་པ་འབད་ནི་འདི་གིས་རྣམ་པ་ལུ་ཏེ་གང་ཡང་ཏེ་སྐྱེ་དུ་རུང་བ་ཅིག་སྐྱེ་བ་མེད་ལས་ཐམས་ཅད་སྐྱེ། འགག་པ་ཉིད་ན་འགག་པ་མེད་ཟེར། འགག་པ་འགག་པ་ཟེར་སྐབས་སུ་སྐྱེ་བའི་མཐའ་མ་ལུ་འགག་དགོ་ཟེར། ང་བཅས་ར་ད་རེས་ནངས་པ་སྐྱེ་བའི་མཐའ་མ་འཆི་དགོ་ཟེར། བསགས་པའི་མཐའ་མ་ཟད་དགོ་ཟེར། འདུས་བྱས་ཀྱི་མཐའ་བཞི་དེ་སྦེ་གསུངས་མི་འདི་ཏེ་གནས་སྐབས་ང་བཅས་ར་རྟེན་འབྲེལ་ཀུན་རྫོབ་ཀྱི་ངོ་ན་ཨིན་མས་པ། མཐར་ཐུག་ལུ་འབད་བ་ཅིན་འགག་པ་མེད་གསུངས་མས། ད་གང་གིས་ཆོས་ཀུན་འགྲོ་འོང་མི་གཟིགས་ཀྱང་ཟེར་ཏེ་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་འགག་པ་མེད་པ་ཟེར་ད་ཨ་ནི་རྫོགས་ཆེན་གྱི་ངོ་སྤྲོད་འདི་ཚུ་ཏེ་དབང་ནང་ལུ་གསུངས་ནི་ཡོད་དོ་མས་ལགས། ད་ཨ་ནི་འབདཝ་ད་ལུ་ཏེ་འགག་པ་ཉིད་ན་འགག་པ་མེད། ད་ཨ་ནི་བར་ན་ཁོ་ལས་ཅིག་ང་དེ་ཚེ་ཁ་ཙ་ཨ་ནི་བཀའ་ཐང་སྡེ་ལྔ་ཐང་ཡིག་སྡེ་ལྔ་ཟེར་མི་གི་གནས་སྐབས་ལུ་ཨ་ཙི་ཙི་རྣམ་གྲངས་འདི་འཛོལ་སོང་བཟུམ་ཅིག་འདུག་ལགས། ང་གིས་ད་སློབ་དཔོན་བཀའ་ཡི་ཐང་ཡིག་ཨ་ནི་པདྨའི་བཀའ་ཡི་ཐང་ཡིག་དང་སློབ་དཔོན་བཀའ་ཡི་ཐང་ཡིག་གཅིག་མས་པ་གཅིག། རྒྱལ་པོ་བཀའ་ཡི་ཐང་ཡིག་གི་གཉིས། བཙུན་མོ་བཀའ་ཡི་ཐང་ཡིག་གི་གསུམ། དེ་ལས་ལྷ་འདྲེ་བཀའ་ཡི་ཐང་ཡིག་གི་བཞི། ཨ་ནི་བློན་པོ་བཀའ་ཡི་ཐང་ཡིག་ཟེར་མི་འདི་མེད་ཟེར་སླབ་དེས་ལགས། ལ་ངེ་གི་རོགས་ལ་ལུ་ཅིག་ཨ་ནི་རྙིང་མ་གི་ཏེ་ཆོས་ལུགས་ལུ་གནམ་མེད་ས་མེད་ཀྱི་རྒྱུས་ཆ་ཡོད་མི་འདུག་པ། ད་ང་གིས་ཨ་ནི་ཚུ་ལུ་དྲིས་བལྟཝ་ད་ལུ་ཧེ་མ་བཀའ་ཐང་སྡེ་ལྔ་གི་དཔེ་ཆ་ཅིག་ཨིན་ན་ཡོད་པས་ལགས། དེ་ང་གིས་འཚོལ་མ་ཐོབ། ད་ཨ་ནི་འབདཝ་ད་ལུ་ང་ར་དོགས་པ་ཅིག་ཟ་ཡི། ད་ཨ་ནི་བློན་པོ་བཀའ་ཡི་ཐང་ཡིག་མེན་པ་ཅིན་སློབ་དཔོན་བཀའ་ཡི་ཐང་ཡིག་ཟེར་སླབ་ཨིན་ཟེར་མས་ལགས། ཨ་ནི་ཅིག་ཐུགས་ཁར་བསྣམས་གནང་ལགས། དེ་ཚེ་ང་གིས་ད་ཨ་ནི་བཀའ་ཐང་སྡེ་ལྔ་གི་རྣམ་གྲངས་འདི་བརྩིཝ་ད་ལུ་ཨ་ནི་ང་ར་གི་ཨ་ནི་ངེ་གི་དགོངས་གཏེར་ཅིག་དེ་ནང་ལུ་ཚུད་སོང་ནུག་པ་ལགས། བློན་པོ་བཀའ་ཡི་ཐང་ཡིག་ཟེར་མི་ཅིག་ཏེ་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་གསརཔ་འོང་མེན་ན་མ་ཤེས། ཨ་ནི་འབདཝ་ད་ལུ་སློབ་དཔོན་བཀའ་ཡི་ཐང་ཡིག་ལགས། ལོ་ཙཱ་བ་དང་པཎྜི་ཏ་འདི་ཚུ་གིས་རྒྱ་ཆོས་ཡར་བོད་དུ་ཏེ་བསྒྱུར་བའི་གི་གནས་སྐབས་ནང་ལུ་ཏེ་བསྒྱུར་སྟངས་ཀྱི་ལོ་རྒྱུས་འདི་ཚུ་བཤད་མི་འདི་ལུ་སློབ་དཔོན་བཀའ་ཡི་ཐང་ཡིག་ཟེར་མས་པ་ལགས། བཙུན་མོ་བཀའ་ཡི་ཐང་ཡིག་འདི་ཨ་ནི་ང་བཅས་ར་བཙུན་མོ་རྒྱལ་པོ་ཁྲི་སྲོང་ལྡེ་བཙན་གྱི་བཙུན་མོ་ལེ་ཤ་ཡོདཔ་ད་ལུ་བཙུན་མོ་འདི་ཚུ་གིས་བྱིའུ་མས་པ་ཨ་ནཱ་ལུ། བཙུན་མོ་ག་ཟེར་མི་འདི་གིས་ག་ཅི་འབད་ཡི་ག། ག་ཟེར་མི་འདི་གིས་བསྟན་པ་ལུ་ཕན་ཡི་ག། ག་ཟེར་མི་འདི་ལུ་བསྟན་པ་ལུ་གནོད་ཅི་ག། ཏེ་སློབ་དཔོན་བཀའ་ཡི་ཐང་ཡིག་དང་པདྨ་བཀའ་ཡི་ཐང་ཡིག་འདི་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་རྣམ་ཐར་མས། ལྷ་འདྲེ་བཀའ་ཡི་ཐང་ཡིག་ཟེར་མི་འདི་དེ་ལས་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གིས་ལྷ་འདྲེ་འདི་ཚུ་དམ་ལུ་བཏགས་པའི་གི་ཏེ་ད་ང་བཅས་ར་རྒྱ་གར་བལ་པོ་འབྲུག་འབྲས་ལྗོངས་བོད་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་འཛམ་བུ་གླིང་དུམ་བུ་12་འདི་ད་ཆ་མཉམ་བསྐོར་ཏེ་གི་སྦེ་ཏེ་སྤྲུལ་པ་སྣ་ཚོགས་ཀྱི་སྒོ་ནས་བྱོན་ནུག་པ། ཏེ་ད་རེས་ནངས་པ་ཧིན་དུ་འདི་ཚུ་གིས་སླབ་མས་ཟེར་མས་པ། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཕྱག་ལུ་ཨ་ནི་ཏྲི་ཤཱུལ་ཏྲི་ཤཱུལ་ཟེར་སླབ་མས། ཁོང་གིས་ཁ་ཊྭཾ། ཨ་ནི་ཁ་ཊྭཾ་བསྣམས་ནི་ཡོད་མི་འདི་ཁོ་ཨོ་རྒྱན་གུ་རུ་རིན་པོ་ཆེ་འདི་ཁོ་ཧིན་དུ་ཨིན་ཟེར། ཨ་ནི་ཁ་ཊྭཾ་འདི་ཁོ་ཨ་ནི་མགུ་ཏོ་གསུམ་འབད་མི་འདི་ལྷ་ཆེན་གསུམ་གཟུགས་གཅིག་པ་དང་ཟེར་བའི་སྐབས་སུ་ལུ་ཧིན་དུ་ནང་ལུ་འབད་བ་ཅིན་ད་ང་བཅས་ནང་ལུ་དཀོན་མཆོག་གསུམ་ཟེར་རྩི་དོ་བཟུམ་སྦེ་ཏེ་ཁོང་ནང་ལུ་ཏེ་ལྷ་ཆེན་གསུམ་མས་པ། ཏེ་ལྷ་ཆེན་ཁྱབ་འཇུག་ ལྷ་ཆེན་དབང་ཕྱུག་ལྷ་ཆེན་ཚངས་པ། ཨ་ནི་དེ་དག་ཐམས་ཅད་ངོ་བོ་གཅིག་ཟེར་མཚོན་པའི་གི་བརྡ་ལུ་ཨ་ནི་ཁ་ཊྭཱཾ་མགུ་ཏོ་གསུམ་རྒྱུ་གཅིག་སྦེ། ཏེ་ད་ལྟོ་ཨ་ནི་གུ་རུ་རིན་པོ་ཆེ་གིས་བསྣམས་ནི་ཡོདཔ་སྨོ། ཏེ་རྡོ་རྗེ་ཕག་མོ་ལུ་ཡོད། ཏེ་ང་བཅས་ར་བདེ་མཆོག་འཁོར་ལོ་སྡོམ་པ་ལུ་ཡོད། ད་ཨ་ནི་ཁ་ཊྭཱཾ་འདི་ཡོད་མི་འདི་ཏེ་ཁོང་ཧིན་དུ་འདི་ཚུ་གིས་འབད་བ་ཅིན་ཁོང་ཧིན་དུ་ཨིན་མི་གི་རྟགས་འདི་ད་ཨ་ནི་ཁ་ཊྭཱཾ་འདི་ཏེ་བསྣམས་མི་འདི་གིས་སྟོན་ནི་ཨིན་ཟེར་དེ་སྦེ་བཤདཔ་ཨིན་མས་ཟེར་མས་པ་ལགས། ད་ཨ་ནི་འོང་། ད་ཨ་ནི་འབདཝ་ད་ད་ཁ་ལས་མར་ཐོན་སོང་ག། ད་ཨ་ནི་འབདཝ་ད་ལུ་ད་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ང་བཅས་ག་ཏེ་ཏེ་ལས་རུང་པན་ཇབ་ནང་འབད་བ་ཅིན་སི་ཀི་ཛམ་ཟེར་སླབ་མས་སྨོ། སི་ཀི་ཛམ་ཟེར་མི་ནང་ལུ་འབད་བ་ཅིན་དེ་ལས་ད་ཨ་ནི་ཁོང་གི་གུ་རུ་ནཱ་ནག་ཟེར་མི་ཅིག་འདུག་པ། ཨ་ནི་ཨོ་རྒྱན་གུ་རུ་རིན་པོ་ཆེ་འདི་གུ་རུ་ནཱ་ནག་གི་སྤྲུལ་པ་ཨིན་ཟེར་ཁོང་གིས་དེ་སྦེ་བཤདཔ་མས་ཟེར་མས་པ་ལགས། ད་ང་བཅས་ར་ཏེ་དེ་སྦེ་མང་ཤོས་ཅིག་དེ་སྦེ་བཤད་ནི་འདུག་ལགས། ཐ་ན་ལུ་ང་བཅས་ཀྱི་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཡང་ཏེ་ཧིན་དུ་གིས་འབད་བ་ཅིན་ཁོ་ཁྱབ་འཇུག་གི་འཇུག་པ་10་ཡོད་པ་ལགས། ཁྱབ་འཇུག་གི་འཇུག་པ་10་འདི་མར་རུས་སྦལ་ལས་ཡར་སྦེ་འགོ་བཙུགས་ཏེ་གིས་སྦེ་འཇུག་པ་རུས་སྦལ་ངང་པ་ཨ་ནི་སྦེ་རྩིས་ཏེ་འོངམ་ད་ལུ་ཁྱབ་འཇུག་གི་འཇུག་པ་དགུ་པ་འདི་ཏེ་སྤྲུལ་སྐུ་ཤཱཀྱ་ཐུབ་པ་ཨིན་ཟེར། སྤྲུལ་སྐུ་ཤཱཀྱ་ཐུབ་པ་འདི་ཏེ་ཆགས་བྲལ་གྱི་རྣམ་པ་སྦེ་བྱོན་ཏེ་གིས་སྦེ་ཏེ་གདུལ་བྱ་ཨ་ནི་སྦེ་བཏུལ་བཏུལཝ་ཨིན་ཟེརཝ་ད་ལུ་ཁོང་གིས་ཧིན་དུ་གི་ཆ་བཞག་སྦེ་རྩིཝ་མས་པ། ང་བཅས་ཀྱི་སྟོན་པ་ཤཱཀྱ་ཐུབ་པ་འདི་གௌ་ཏམ་བུདྡྷ་ཟེར་མི་འདི་ཏེ་ད་བིཤ་ནུ་ཟེར་སླབ་མས་ཁྱབ་འཇུག་ལུ་སྨོ། ད་ཨ་ནི་བིཤ་ནུ་གི་ཏེ་དགུ་པ་10་པ་འདི་ཨིན་ཟེར། ཏེ་འཇུག་པ་ཟེར་བ་ཅིན་ཁོ་གི་མཛད་པ། ཏེ་ཁྱབ་འཇུག་གི་མཛད་པ་10་ཡོད་པས་ཟེར་མས་པ། ཏེ་མཛད་པ་ཏེ་གདུལ་བྱ་ང་བཅས་ར་སྐབས་དང་བསྟུན་དུས་དང་བསྟུན་ཏེ་གིས་སྦེ་ཏེ་མར་སྟོན་འོངམ་ད་ལུ་ད་ཨ་ནི་ཁྱབ་འཇུག་གི་འཇུག་པ་ཏེ་མཛད་པ་དགུ་པ་འདི་ད་ཨ་ནི་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ཟེར། ད་ཧིན་དུ་འདི་ཚུ་ཡང་ཨ་ནི་སྦེ་བཤདཔ་མས། ཏེ་ད་རེས་ནངས་པ་ང་བཅས་ར་འཛམ་བུ་གླིང་ནང་ལུ་ད་ཆོས་ལུགས་ཡོངས་གྲགས་ཏེ་ད་དང་པ་ར་ཏེ་ད་ང་བཅས་ར་ཨ་ནི་ད་རེས་ནངས་པ་རུང་གྲངས་རྩིས་ཀྱི་མི་རློབས་གྱངས་ཁ་རྐྱབ་ནི་འདུག་པ་ལགས། ད་ད་རེས་ནངས་པ་ཡོངས་འབྲེལ་ནང་ལུ་ཐོན་ནི་འདུག་པ། ཏེ་ད་དང་པ་འདི་མང་ཤོས་འདི་ཀ꯭རིས་ཅི་ཡན་སྨོ་ཤིག། ཀ꯭རིས་ཅི་ཡ་ནི་ཊི། ཀ꯭རིས་ཅི་ཡན། ཏེ་ཀྲིས་ཅི་ཡན་ནང་ལུ་གསར་མ་དང་རྙིང་མ་གཉིས་འདུག་ཡོངས་གྲགས་ཀྱི། དེ་ལས་ང་བཅས་ར་འབད་བ་ཅིན་ཏེ་ག་ཅི་ལོ་ཨོར་ཐོ་ཌོགསི་ཟེར་མི་འདི་ཧེ་མ་ཆོས་ལུགས་རྙིང་མ་འདི་ད་རེས་ནངས་པ་ར་ཤི་ཡ་དང་ད་ཨ་ནི་འདི་ཚུ་ནང་ལུ་ཨོར་ཐོ་ཌོགསི་ཟེར་མི་འདི་ཏེ་ཨིན་མས་པ། ཏེ་ཕར་ཨི་ཊ་ལི་རོམ་ལས་ཕར་དར་མི་འདི་ཏེ་ཀེ་ཐོ་ལིག་རོ་མན་ཀེ་ཐོ་ལིག་ཟེར་མི་འདི་ཏེ་གསར་མ་སྦེ་བརྩིཝ་ཨིན་པས་ལགས། ད་རེས་ནངས་པ་ཨ་ནི་པོབ་ཟེར་བཀོད་ནི་འདུག་མེན་ན། ཁོང་གིས་ཧིས་ཧོ་ལི་ནེསི། ད་ཨ་ནི་ཀེ་ཐོ་ལིག་མས། ད་ཏེ་ནང་གསེས་ལུ་ཨ་ཙི་རེ་མ་འདྲཝ་ལེ་ཤ་འོང་ནི་ཡོད་དོ་མས། ད་ལས་གཉིས་པ་འདི་ཨིས་ལམ་ཡར་སོ་ནུག་ལགས། ཨིས་ལམ། ད་ཨིས་ལམ་ཟེར་མི་འདི་ཨ་ནི་ཁ་ཆེ་གི་ཆོས་ལུགས་འདི་ངོ་མ་འདི་ཏེ་ད་ཁ་ཆེ་གི་སྟོན་པ་ཏེ་སྟོན་པའི་སྟོན་རབས་བདུན་སྦེ་བརྩིཝ་ད་ལུ་ཏེ་དར་ཁྱབ་ངོ་མ་འདི་ཏེ་ཁ་ཆེ་གི་སྟོན་པ་སྦྲང་རྩི་བློ་གྲོས་ཟེར་མི་འདི་གི་སྐབས་ལས་གནམ་མེད་ས་མེད་དར་ཁྱབ་བྱུང་བྱུངམ་ཨིན་མས་པ་ལགས། ད་ཨ་ནི་སྦེ་ཏེ་ཨ་ནི་ཁོང་གི་ཡོད་ན་མིན་ན་ཏེ་ཨ་ནི་ཁོང་གི་ཀུ་རཱན་ཟེར་མི་འདི་མས་པ། ཏེ་གསུམ་པ་འདི་ཧིན་དུ་ཛམ་མས་ལགས། ཧིན་དུ་ཛམ་འདི་ང་བཅས་ར་རྒྱ་གར་འདི་ད་མི་རློབས་མང་ནི་འདི་གིས་ཏེ་ད་རྒྱ་གར་ལུ་ཁྱབ་ཆེ་བ་འདི་ཧིན་དུ་མས་པ། ཏེ་བཞི་པ་འདི་ང་བཅས་ཀྱི་བུདྡྷི་ཛམ་ཚུད་སོ་ནུག། དེ་ལས་ལྔ་པ་འདི་ཨ་ནི་ཇེ་ནི་ཛམ་ཟེར་མི་འདི་ཨིནམ་བཟུམ་ཅིག་འདུག་ལགས། ཏེ་དྲུག་པ་འདི་ཨ་ནི་སིག་ཨ་ནི་པན་ཇབ་ཀྱི་ཆོས་ལུགས་འདི། ད་ཨ་ནི་ཨིནམ་བཟུམ་ཅིག་སྦེ་ཆོས་ལུགས་ད་དེ་མ་ཡིན་པའི་གི་ད་ལུ་ཆོས་ལུགས་ཕྲ་ཕྲན་བུ་ལེ་ཤ་འདུག། ལ་ལུ་ཅིག་ང་བཅས་ཀྱིས་ག་ཅི་གོ་ཡང་མི་ཤེས་པས་སྨོ་ལགས། ཏེ་རང་རང་སོ་སོ་གི་ལོ་ཀལ་གྱི་ཆོས་ལུགས་དེ་ར་འདུག། ཡོངས་གྲགས་སྤྱིར་བཏང་གི་རྒྱལ་ཡོངས་ཀྱི་ཆོས་ལུགས་དེ་ར་འདུག་པ་ལགས། ག་ཏེ་ར་འབད་དེ་འབད་ས་ཅི་རུང་ད་དེ་ཚུ་ཡང་ང་བཅས་ཀྱིས་ཧ་གོ་དགོ་པས་ལགས། ད་ང་བཅས་ཀྱིས་ད་ད་རེས་ནངས་པ་ད་ཆོས་ཟེར་བ་ཅིན་ཨིན་ཅི་མིན་ཅི་ནང་པ་གི་ཆོས་འདི་རྐྱངམ་ཅིག་ཨིན་དགོ་པས་མནོ་བསམ་བཏངམ་མས་པ། དེ་འབདཝ་ད་ལུ་ཆོས་ལུགས་ཁག་འཛམ་བུ་གླིང་ནང་ལུ་ག་དེམ་ཅིག་ཡོད་ག། དེ་ནང་ལུ་ཁྱབ་ག་ཆེ་དོ་ག། ཏེ་ད་ཕར་མནོ་བསམ་རྒྱ་ཆེ་ས་ལས་ཏེ་བཏང་སྟེ་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་མི་འབོར་ཉུང་། ཕྱིའི་རྒྱལ་ཁབ་དང་གཅིག་ཁར་གནམ་མེད་ས་མེད་ཀྱི་ཏེ་དང་ཕུ་བཟུམ་ཅིག་འབད་བ་ཅིན་འབྲེལ་བ་མེད། ཨིན་མས། དེ་ལས་ད་ཨ་ནི་སྦེ་འབདཝ་ལས་ཏེ་ཆོས་ཟེར་བའི་ང་བཅས་ཀྱི་ཆོས་འདི་ར་ཨིནམ་བཟུམ་སྦེ་ཏེ་ད་ག་ཅི་འབད་རུང་ཏེ་ད་ག་ཏེ་མེད་པའི་གི་ཏེ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཡོད་ཡོད་ཟེར་ཏེ་ད་རེས་ནངས་པ་ཨ་ནི་སྦེ་སླབ་སྟེ་འགྱོཝ་མས་པ། ཨ་ནི་ཏེ་གཞན་ཁ་ལས་ཕར་ཨ་ཙི་ཙི་ལྟ་རྒྱ་མཐོང་རྒྱ་མེད་པའི་གི་ལོ་རྒྱུས་མེན་ན་མནོཝ་མས་ལགས། ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ཡང་བར་ན་ཀོ་ལས་ཏེ་ད་འགག་པ་ཉིད་ན་འགག་པ་མེད་ཅེས་པའི་ཚིག་གི་རྗེས་ཟློས་ཡང་ཡང་བྱེད་སྐབས་ཟེར་བའི་སྐབས་སུ་ལུ་ད་ཨ་ནི་དབང་གི་སྐབས་སུ་ལུ་ཁྲིག་ཁྲི་ར་རྗེས་ཟློས་འབད་དགོ་དོ། ང་བཅས་ར་དབང་ནང་ལུ་དབང་ག་ཅི་ཞུ་དོ་གོ་ལགས། ཡར་ལས་མར་གྱི་ཏེ་རྗེས་ཟློས་འབད་དགོ་པའི་ཚིག་འདི་ཚུ་ཏེ་ཡུལ་ཅིག་ལས་ཏེ་ད་བློ་ལུ་ཆུད་ནི་ཡོད་པ་ཏེ་སྨོ་ཤིག། ཏེ་དཔེ་བཞག་པ་ཅིན་ཏེ་དབང་ག་ཅི་ར་འབད་ས་ཅི་རུང་ཏེ་མར་མཇུག་ལས་གཙོ་བོས་ཇི་ལྟར་བཀའ་སྩལ་པ། དེ་དག་ཐམས་ཅད་བདག་གིས་བགྱི་ཟེར་མི་འདི་ཏེ་ཆ་མཉམ་ནང་ལུ་ཡོད་དོ་ལགས། ཨ་ནི་རང་བཞིན་གྱིས་ཏེ་བློ་ལུ་ཆུད་དེ་འགྱོཝ་མས་པ། ད་ཨ་ནི་བཟུམ་སྦེ་ད་ཨ་ནི་ཏེ་ད་སྐྱབས་རྗེ་རྗེ་བཙུན་རིན་པོ་ཆེ་གིས་ཏེ་གཏེར་གསར་གྱི་ཨ་ནི་འདི་ཚུ་གནང་མི་གི་སྐབས་ལུ་ཨེ་མ་ངོ་མཚར་རྨད་ཀྱི་ཆོས། རྫོགས་པའི་སངས་རྒྱས་ཀུན་གྱི་གསང་། སྐྱེ་བ་མེད་ལས་ཐམས་ཅད་སྐྱེ། འགག་པ་ཉིད་ན་འགག་པ་མེད་ཟེར་བའི་གི་ཚིག་གི་རྗེས་ཟློས་འདི་ཡང་ཡང་འབད་བའི་སྐབས་ལུ་སེམས་ཁ་ལས་མར་ར་མ་འདྲཝ་ཅིག་སྦེ་ཚོར་སྣང་། ད་དེ་ཚུ་ཡང་རྫོགས་པ་ཆེན་པོའི་གི་དོན་ཧ་གོ་ཡི་རྟགས་ཨིནམ་འོང་མས་ཏེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་དེ་ཅིག་དེ་ཚེ་སྔོན་མ་གི་བག་ཆགས། སོ་སོ་སྐྱེ་བོའི་དུས་ན་སྟོང་པ་ཉིད་ཐོས་ནས། ནང་དུ་རབ་ཏུ་དགའ་བ་ཡང་དང་ཡང་དུ་བྱུང་། རབ་ཏུ་དགའ་བ་ལས་བྱུང་མཆི་མས་མིག་བརླན་ཞིང་། ལུས་ཀྱི་བ་སྤུ་ལྡང་བར་གྱུར་པ་གང་ཡིན་པ། དེ་ལ་རྫོགས་པའི་སངས་རྒྱས་བློ་ཡི་ས་བོན་ཡོད་ཟེར་དཔལ་ལྡན་ཟླ་བ་གྲགས་པ་གིས་གསུངས་དོ་བཟུམ་སྦེ་ང་བཅས་ར་ཚེ་སྔོན་མ་གི་ཏེ་བག་ཆགས་ཡོད་མི་གི་མཁས་པ་ཅིག་འདུག་ལགས། ཏེ་ཨ་ནི་ཚེ་སྔོན་མ་ལས་ར་ད་རུང་ད་ཁོང་སྐུ་གོང་མའི་གི་སྐབས་ལས་ར་ཏེ་ཐོས་བསམ་སྒོམ་གསུམ་མཐར་ཕྱིན་པའི་གི་སྐྱེས་བུ་དམ་པ་ཅིག་ཨིནམ་ད་ལུ་ད་རེས་ནངས་པ་ཨ་ནི་འདི་ཚུ་ཏེ་ཚིག་འདི་རྣ་བར་གོཝ་ཅིག་ར་བག་ཆགས་སད་དེ་གིས་ཏེ་འོངམ་ད་ལུ་ཏེ་ད་ང་བཅས་ར་ཏེ་ཐུགས་ལ་མར་ར་ཏེ་སེམས་དགའ་ཡི་ལེ་ཟེར་ཏེ་དགའ་ཏོག་ཏོ་སྦེ་ཏེ་ཚིག་འདི་ཨ་ནི་བརྗོད་དེ་སྦེ་སྐབས་ལུ་དེ་སྦེ་བྱུང་ཨིན་པས་ཟེར་མས་ལགས། དབང་གྲལ་དུ་ངེད་ཀྱི་མདུན་ཕྱོགས་སུ་བླ་མ་སྐུ་ན་བགྲེས་པ་སྤྱན་མི་གསལ་བ། མཁས་གྲུབ་གཉིས་ལྡན་ཡིན་པ། མཚན་ལ་བདེ་ཕུག་རིན་པོ་ཆེ་ཞུ་བ་ཞིག་བཞུགས་འདུག་ཟེར་མས། ད་མར་དབང་གི་གྲལ་ཁ་ལུ་འབདཝ་ད་ལུ་ཏེ་ཁྲི་རབས་70པའི་གི་ཏེ་གདོང་ཁ་ལུ་དེ་ལས་ཏེ་ག་ཅི་ལོ་བླམ་སྐུ་དགུང་ལོ་བགྲེསཔ་ཏེ་སྤྱན་གསལ་ཏོག་ཏོ་མེདཔ། དེ་འབདཝ་ད་ལུ་གནམ་མེད་ས་མེད་མཁས་གྲུབ་གཉིས་ལྡན་ཏེ་མཚན་འབད་བ་ཅིན་བདེ་ཕུག་རིན་པོ་ཆེ་ཟེར་ཞུཝ་ཨིན་པས་ཟེར་མས། ད་ཨ་ནི་བཞུགས་ནུག་ཟེར་མས། ད་ཨ་ནི་ཁོ་ཡི་བླ་མ་བགྲེས་པའི་ཕྱག་ནས་བཟུང་སྟེ་ཟེར། ད་ཨ་ནི་བླམ་འདི་སྤྱན་ཨོ་ཏོ་སྦེ་གསལ་ཏོག་ཏོ་མེད་པར་འབད་ནི་འདི་གིས་དེ་ལས་ཡར་དབང་འདི་ཚུ་ཏེ་གནང་མ་བྱོན། ཚེ་རིལ་འདི་ཚུ་གནངམ་ད་ལུ་ཏེ་ཨ་ནི་ད་རེས་ཏེ་ང་བཅས་ར་རྗེ་མཁན་ཁྲི་རབས་70པ་གིས་ཏེ་ཨ་ནི་བླམ་འདི་གི་ཕྱག་ལས་ཡར་བཟུང་སྟེ་གིས་སྦེ་ཏེ་ཚེ་རིལ་དང་ཚེ་ཆང་འདི་ཚུ་ཏེ་ད་ཨ་ནི་སྦེ་ཏེ་ཕུལ་གྲོགས་ཞུས་པས། མཁྱེན་བརྩེ་རིན་པོ་ཆེ་འདི་ཁྱོད་ཀྱི་ཕྲུ་གུ་ཡིན་ནམ་གསུངས་ཟེར་ཨིན་མས། ད་ཨ་ནི་འབདཝ་ད་ལུ་ཏེ་ཚེ་རིལ་དང་ཚེ་ཆང་འདི་ཚུ་ཡར་ལས་མར་གནང་མ་བྱོནམ་ད་ཏེ་བླམ་སྤྱན་གྱིས་མི་གཟིགས་འདུག་མས་པ། ད་ཨ་ནི་འབདཝ་ད་ཕྲང་ཕྲང་ཏེ་མར་ལས་ཡར་ཏེ་སྐྱབས་རྗེ་གིས་ཏེ་ཆ་རོགས་འབད་བླ་མའི་གི་ཕྱག་འདི་ཡར་བཏེག། ཏེ་ཚེ་ཆང་དང་ཚེ་རིལ་འདི་ཚུ་ཏེ་ཡར་ལས་ཞུ་ཡི་གི་ཆ་རོགས་འབདཝ་ད་ལུ་ཏེ་རྫོང་གསར་མཁྱེན་བརྩེ་རིན་པོ་ཆེ་འདི་ཁོ་ཏེ་དགུང་ལོ་ཆུང་ཀུ་ཅིག་སྦེ་ཏེ་དབང་གནང་མ་བྱོན་དོ་མས་ལགས། ད་ཨ་ནི་སྦེ་བཞུགསཔ་ད་ལུ་ཏེ་མཁྱེན་བརྩེ་རིན་པོ་ཆེ་གུ་རུ་སྦེ་གསུངམ་མས་ཟེར་མས། བླམ་འདི་ལུ་ཝའི་ང་བཅས་ཀྱི་སྐྱབས་རྗེ་འདི་ཝའི་ཨ་ནི་ཁྱོད་ཀྱི་ཨ་ལུ་འདྲས་མེན་ན། ཁྱོད་ཀྱི་བུ་འདྲས་མེན་ན་ཟེར། ཉིན་གཅིག་ཕྱི་རོལ་དུ་མཇལ་བྱུང་བ། ང་ཁྱོད་ཀྱི་ཕྲུ་གུའི་རྩ་ནས་སུམ་རྟགས་སྦྱོང་གི་ཡོད་ཅེས་གསུངས་པ་ནི། བདེ་ཕུག་རིན་པོ་ཆེ་ཁོང་མཁས་པ་ཡིན་པས། ཁོང་རྩ་ནས་མཁྱེན་བརྩེ་རིན་པོ་ཆེ་སུམ་རྟགས་གསན་སྦྱོང་མཛད་པའི་ལུགས། ད་ཉིནམ་གཅིག་འབདཝ་ད་ཕྱི་ཁ་ལུ་ཏེ་ཚར་གཅིག་ཏེ་ཨ་ནི་འོང་བ་དཔེ་བཞག་པ་ཅིན་ད་ད་ལྟོ་ང་གིས་ཨ་ཙི་ཙི་འཛོལ་དོ་འཛོལ་དོ། དཔེར་ན་ང་བཅས་ར་ཨ་ལུ་ཆུང་ཀུ་འབད་བ་ཅིན་སྨོ། ང་བཅས་ར་ཨ་ལུ་འདི་ཚུ་ཏེ་ཨ་ནི་ཚེ་རིལ་དང་ཚེ་ཆང་འདི་ཚུ་ཟེརཝ་ད་ཨའི་གི་ལགཔ་ཨ་ནི་སྦེ་ཡར་བཤེད་ཞིནམ་ཟེར་བཅུག་ནི་ཡོད་སྨོ། ད་རེས་ནངས་པ་ལྷ་ཁང་ཅིག་མཇལ་བར་འགྱོ་རུང་ཏེ་རང་གི་ཨ་ལུ་ཆུང་ཀུ་འདི་འཁྱིད་འགྱོཝ་ད་ལུ་ཏེ་ཨ་ལུ་ཆུང་ཀུ་གི་ཕྱག་འདི་ལགཔ་འདི་ཏེ་ཡར་ཨ་ནི་སྦེ་ཁྲུས་ཆུ་ཤིག་ཡ་ཨ་ནི་ལས་བྱིན་རླབས་ཞུ་ཟེར་ཨའི་གི་ལགཔ་ཡར་འཐེན་བཀལ་བ་ཨའི་དང་ཨ་པ་གིས། ཨ་ནི་བཟུམ་སྦེ་ཏེ་ད་བདེ་ཕུག་རིན་པོ་ཆེ་དབང་ཡར་ལས་མར་ཚེ་རིལ་ཚེ་ཆང་འདི་ཚུ་གནང་མ་བྱོན་ན་སྤྱན་མི་གསལ་བ། ཏེ་ཨ་ནི་སྦེ་འབདཝ་ད་ཏེ་ང་བཅས་ཀྱི་སྐྱབས་རྗེ་གིས་ཆ་རོགས་འབད་དེ་གིས་ཕྱག་ཡར་ཡ་ད་ལྟོ་ཚེ་ཆང་མེད་ལགས། ཚེ་ཆང་བཞེས། ཨ་ནི་ཚེ་རིལ་མེད་ལགས་ཟེརཝ་ད་ཏེ་མཁྱེན་བརྩེ་རིན་པོ་ཆེ་གུ་རུ་སྦེ་གསུངམ་མས་ཟེར་མས། ང་བཅས་སྐྱབས་རྗེ་འདི་ཝའི་བདེ་ཕུག་རིན་པོ་ཆེ་འདི་ཁྱོད་ཀྱི་ཨ་ལུ་ཨིནམ་འདྲས་མེན་ན་ཟེར། ཏེ་ད་ཚར་གཅིག་འབདཝ་ད་ཏེ་བམ་གྲོལ་སྦེ་སྦེ་ཏེ་མར་ཕྱི་ཁ་ལུ་མཁྱེན་བརྩེ་རིན་པོ་ཆེ་གིས་གསུངམ་མས་ཟེར་མས། ང་བཅས་སྐྱབས་རྗེ་ལུ་ལགས། ང་ཁྱོད་ཀྱི་ཨ་ལུ་ཏེ་ཕྲུ་གུ་ཟེར་བ་ཅིན་བོད་པའི་སྐད་ནང་ཕྲུ་གུ་ང་བཅས་ནང་འབད་བ་ཅིན་ཨ་ལུ་སྨོ། ཏེ་ཁྱོད་ཀྱི་ཕྲུ་གུ་རྩ་ནས་སུམ་རྟགས་སྦྱོང་གི་ཡོད་ཟེར། ང་ཁྱོད་ཀྱི་ཨ་ལུ་འདི་གི་ནང་ལས་སུམ་རྟགས་བལྟ་དོ་ཟེར་ཏེ་དེ་སྦེ་གསུངམ་མས་གསུངམ་མས། གསུངས་པ་དེ་ནི་བདེ་ཕུག་རིན་པོ་ཆེ་ཁོང་མཁས་པ་ཡིན་པས་གསུངམ་མས། ད་ཨ་ནི་འབད་ནི་འདི་གིས་མཁྱེན་བརྩེ་རིན་པོ་ཆེ་བདེ་ཕུག་རིན་པོ་ཆེ་གི་རྩ་ལས་ཏེ་སུམ་རྟགས་འདི་ཚུ་ཏེ་གསན་སྦྱོང་གནང་མི་གི་ཏེ་ལོ་རྒྱུས་ཨིན་པས་གསུངམ་མས། ཏེ་བཀའ་བསྡུའི་བཀའ་དབང་སྐྱབས་རྗེ་རིན་པོ་ཆེའི་སྐུ་མདུན་ནས་རྩ་དབང་བྱས་པའི་ཚེ་ཉིན་མོ་ཆུ་ཚོད་2པ་ཙམ་ནས་དེ་ལས་མཚན་མོ་ཆུ་ཚོད་9པ་ཟིན་ཀྱང་དབང་ཞུ་མཁན་རྫོགས་རྒྱུ་མེད་པས་རིན་པོ་ཆེའི་ཞལ་ནས་ད་ཚར་ན་ཡང་འགྲོ་གི་ཡིན། མ་ཚར་ན་ཡང་འགྲོ་གི་ཡིན་ཞེས་གསུངས་པའི་ལོ་རྒྱུས་འདུག་ཟེར། ད་ཨ་ནི་སྐབས་ལུ་ཏེ་དད་པ་གཉིས་པ་ཡར་ལས་མར་ཏེ་སྐྱབས་རྗེ་གི་དབང་འདི་ཡར་ལས་མར་མི་མང་མི་གུ་ལས་ལྟ་བུ་ནང་མར་བྱོན་མི་ཚུགས་པས། ཏེ་ཡར་ལས་མར་ཏེ་ཨ་ནི་དོན་དབང་སྦེ་སྨོ་ཤིག། ཏེ་ཧེ་མ་ཡར་བོད་ལུ་ཨ་ནེམ་ཅིག་འདུག་པ་ལགས། ཏེ་ཡར་ལས་མར་མང་ཆེ་བ་ཡར་ལས་མར་ཏེ་དོན་དབང་སྦེ་ཨ་ནི་སྦེ་ཡར་ཙཀ་ལི་འདི་ཚུ་བུམ་པ་འདི་ཚུ་ཡར་ལས་མར་ཡར་དེ་བཞིན་དུ་མོས་པ་མཛོད་ཅིག་ཟེར་ཏེ་དབང་ཐོབ་པའི་མོས་པ་མཛོད་ཟེར་ཨ་ནི་སྦེ་ར་གསུངས་མི་ཟེར་མས་པ། ཏེ་ཡར་ཚར་གཅིག་ཡར་བོད་ལུ་ཏེ་བླམ་ཅིག་ཨ་ནི་སྦེ་ཏེ་དབང་འདི་ཆ་མཉམ་ར་ཡར་ལས་མར་དོན་དབང་སྦེ་ཨ་ནི་སྦེ་གནང་དོ་ཨིན་པས་ལགས། ད་ཨ་ནི་སྦེ་གནངམ་ད་ལུ་མར་བྱོན་ནི་མེདཔ་ད་ཏེ་ཚར་གཅིག་ཏེ་མི་ཅིག་ད་ད་རིས་དབང་ཅིག་ཞུ་བར་འགྱོ་དགོ་པས་ཟེར་བླམ་ལུ་ཕུལ་དགོ་པས་མནོ་སྟེ་མར་ཏེ་ང་བཅས་འབད་བ་ཅིན་མར་སྐད་ཅིག་གང་དེ་ཅིག་འབག་འགྱོ་འགྱོཝ་འོང་ནི་མས་ལགས། ཏེ་ཨ་ནི་འབག་འགྱོཝ་ད་ཏེ་དེ་ཚེ་བླམ་འདི་མར་དབང་མར་བྱོན་གནང་ནི་མིན་ནུག་ཟེར་མས། ཡར་ལས་མར་ཨ་ནི་སྦེ་ཡ་ད་ཁྱེད་ར་རྣམས་ཀྱིས་མོས་པ་འདི་བཞིན་དུ་དབང་ཐོབ་པའི་མོས་པ་མཛོད་ཅིག་ཟེར་ཨ་ནི་སྦེ་འབད་ཏེ་བླམ་མར་བྱོན་ནི་མེད་པར་ཏེ་ལངས་རྒྱུ་ལུ་དབང་མཇུག་བསྡུ་ད་ཏེ་ཁོ་གིས་ཏེ་མར་རྡོག་རྡོག་འདི་བསྟན་ལགས་པ་ལུ། ཏེ་ཡ་ཡ་ད་རེས་ང་གིས་བླ་མ་ལུ་ཁྱོད་ལུ་དབང་མར་རྡོག་རྡོག་ཅིག་ཕུལ་སོང་སྙམ་པའི་མོས་པ་མཛོད་ཅིག་ཟེར་སླབ་སྦེ་མར་འདི་ལོག་ཁོ་ར་འབག་སོང་ཟེར་མས་པ། ཏེ་སྤྱིར་བཏང་གི་ང་བཅས་ར་ཏེ་ད་ཨ་ནི་མི་མང་གནམ་མེད་ས་མེད་ཚོགས་ཆེ་སྒང་ལས་ཏེ་དབང་ཚར་རེ་དང་ཚར་རེ་མར་བྱོན་དབང་ཐེངས་པོ་ཅིག་ཏེ་གནང་མ་བྱོན་མོ་ར་ར་ཏེ་ཉིནམ་གཅིག་འགོར་ནི་སྨོ་ལགས། ཏེ་ད་དབང་ཚར་མི་ཚུགས་པར་འབད་ནི་འདི་ཏེ་ཡར་ལས་མར་ཏེ་ད་དབང་གནང་མི་གི་བླམ་གཙོ་བོ་འདི་གིས་ཏེ་ཙཀ་ལི་འབད་རུང་བུམ་པ་འབད་རུང་ཐོད་པ་འབད་རུང་ཚར་གཅིག་ཆ་མཉམ་ར་ཨ་ནི་སྦེ་བསྟན་སྦེ་ད་ཨ་ནི་ལུ་རོགས་དེ་ནང་བཞུགས་མི་གི་ད་བླམ་དགུང་ལོ་གཞོནམ་ སྤྲུལ་སྐུ་མཁན་པོ་དགེ་བཤེས་འདི་ཚུ་མར་གནང་མར་བཏང་འོང་། ཏེ་ད་ཨ་ནི་སྦེ་ཏེ་དེ་ཚེ་ཉིནམ་དབང་མཇུག་བསྡུ་བའི་ཚེ་ཏེ་སྐྱབས་རྗེ་རིན་པོ་ཆེ་མཇུག་མཇུག་གི་དབང་འདི་ཏེ་སྐྱབས་རྗེ་རིན་པོ་ཆེ་ཁོ་རའི་ཕྱག་ལས་ར་ཏེ་ག་ཡ་ར་ཏེ་ཁོ་རའི་ཕྱག་ལས་ཞུ་ཚུགས་པ་ཅིན་ཏེ་རང་ཨ་ཙི་ཙི་བློ་བདེ་ཧིང་མཁས་པ་ཅིག་འདུག་པ་སྨོ། ད་རེས་རེ་འདི་རིན་པོ་ཆེ་ཁོ་རའི་ཕྱག་ལས་ར་ཐོབ་ཅི་སྨ་རེ་ཟེར། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་གཏེར་གསར་གྱི་བཀའ་དབང་འདི་ཏེ་མཇུག་བསྡུ་བའི་གི་ཏེ་སྐབས་ལུ་ཏེ་སྐྱབས་རྗེ་རིན་པོ་ཆེ་ཁོ་རའི་སྐུ་མདུན་ལས་ཕར་སྦེ་མི་གྱལ་རྩ་ཏེ་དབང་ཆ་མཉམ་ཏེ་མཇུག་གི་དབང་འདི་ཏེ་སྐྱབས་རྗེ་ཁོ་ར་གིས་གནངམ་ད་ལུ་ཏེ་ཉི་མ་ཆུ་ཚོད་2་ལས་ཏེ་དབང་འགོ་བཙུགས་ཅི་ཟེར་མས་གནང་ནི་ལགས། མི་གྱལ་རྩ་འདི་ཕྱི་རུ་ཆུ་ཚོད་9་ཡར་སོང་རུང་དབང་ཞུ་མི་རྫོགས་མ་ཚུགས་པར་ཏེ་རིན་པོ་ཆེ་སྐུ་བགྲེས་ད་ཨ་ནཱ་ཏེ་ཆུ་ཚོད་7་དེ་ཅིག་ཏེ་ཁྲི་གཅིག་གུ་བཞུགས་ཡར་མ་བཞེས་པར་སྨོ། ཏེ་ང་བཅས་ར་ཉིནམ་གཅིག་གི་ལཱ་འབད་རུང་ཆུ་ཚོད་8་8་འབད་ནི་མིན་ནུག་ཨིན་མས། ད་ཨ་ནི་འབདཝ་ད་ལུ་ད་ཨ་ནཱ་ལས་ཏེ་ད་ལྟོ་ཡང་མི་མ་རྫོགས་པས་ཟེརཝ་ད་ཏེ་སྐྱབས་རྗེ་ཏེ་སྐུ་བགྲེས་ཡ་ཡ་ད་འབདན་ཏེ་མི་རྫོགས་རུང་འགྱོ་ནི་མ་རྫོགས་རུང་འགྱོ་ནི་ཟེར་སླབ་སྦེ་ད་ཨ་ནེམ་ཅིག་སྦེ་མཇུག་བསྡུ་བཞག་སྟེ་གི་སྦེ་བྱོན་མི་ལོ་རྒྱུས་འདུག་ཟེར་མས་པ། དེ་དུས་རྫོགས་པ་ཆེན་པོའི་གནས་ལུགས་རང་བྱུང་གི་ཁྲིད་ཀྱི་ལྗགས་ལུང་གནང་བའང་ཐོབ་བྱུང་ཟེར། ད་ཨ་ནི་འབད་ཚུ་གུ་ད་ཨ་ནི་གི་སྐབས་འདི་ལུ་ཏེ་རྫོགས་པ་ཆེན་པོའི་གནས་ལུགས་རང་བྱུང་གི་ཁྲིད་ཀྱི་ལྗགས་ལུང་འདི་ཚུ་ཏེ་ད་སྐྱབས་རྗེ་རིན་པོ་ཆེ་གི་ཞབས་ས་ལས་གནང་གནངམ་འོང་ནི་མས་ལགས། ད་ཨ་ནི་འདི་ཚུ་ཡང་དེ་ལས་ཏེ་ལེགས་ཤོམ་སྦེ་ཐོབ་ཅི་ཟེར་མས་ལགས། ང་ལྟ་བ་ཅིན་ད་རེས་ཨ་ནཱ་བཞག་དགོ་བཟུམ་ཅིག་འདུག། ད་ནཱ་ལས་མར་གྱི་ཏེ་ལོ་རྒྱུས་གཅིག་ཁར་སྦྲེལ་ཏེ་འགྱོ་བ་ཅིན་ཏེ་མཚམས་ཅིག་མིན་ནུག་ལགས། ལགས་སོ་ལགས། བཀའ་དྲིན།